ཆོས་ཀྱི་རྩ་བ་བྱང་ཆུབ་ཀྱི་སེམས། ཆོས་ཀྱི་སྙིང་པོ་ཞི་བདེ་ཨིན། སྐབས་སུ་བབ་པ་མཛད་རྣམ་ལྔ་པ་དེ་ཨིན་ཟེར་ཞུ་ནི། ཞུ་བ་ཅིན་ནཱ་གློག་བརྙན་དང་པ་གཟིགས་མི་ཨིན་པ་ཅིན་ངེ་གི་རྒྱབ་སྐྱོར་གྱི་དོན་ལུ་སབ་སི་ཀ་རའིབ་མཛད་ནི་དང་ལའིཀ་མཛད་ནི་དེ་བཟུམ་སྦེ་གཞན་ལུ་བཀྲམ་སྤེལ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། ཤིང་གི་མེ་ཏོག་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ལོག་སྟེ་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་སྟོན་པའི་གི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་སྐབས་སུ་བབ་པ་མཛད་རྣམ་ལྔ་པ་དེ་ཨིན་ཟེར་ཞུ་ནི། མཛད་རྣམ་ལྔ་པ་དེ་ག་ཅི་སྨོ་ཟེར་ཞུ་བ་ཅིན་གཞོན་ནུ་དོན་གྲུབ་སློབ་གྲྭ་ལུ་བྱོན་ཞིནམ་ལས་ཡི་གུ་དང་རྩིས་སྒྱུ་རྩལ་ལ་སོགས་པ་སྦྱངས་པའི་གི་མཛད་རྣམ་སྐོར་དེ་ཨིན་ཟེར་ཞུ་ནི་ལགས། ད་འདི་མ་ཞུ་བའི་ཧེ་མ་ཅིག་ཞུ་བ་ཅིན་ནཱ་གློག་བརྙན་དང་པ་གཟིགས་མི་ཨིན་པ་ཅིན་ངེ་གི་རྒྱབ་སྐྱོར་གྱི་དོན་ལུ་སབ་སི་ཀ་རའིབ་མཛད་ནི་དང་ལའིཀ་མཛད་ནི་དེ་བཟུམ་སྦེ་གཞན་ལུ་བཀྲམ་སྤེལ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་མཛད་རྣམ་ལྔ་པ་གཞོན་ནུ་དོན་གྲུབ་སྐུ་འཁྲུངས་ཞིནམ་ལས་བདུན་ཕྲག་གཅིག་གི་རྒྱབ་ལས་ཏེ་ཡུམ་སྒྱུ་མ་ལྷ་མོ་དེ་སྐུ་མྱ་ངན་ལས་འདས་ནས་ཏེ་ཡུལ་ལྷ་ཡུལ་སུམ་ཅུ་རྩ་གསུམ་ལུ་ཏེ་ཚེ་འཕོས་ནུག་ཟེར་དེ་སྦེ་ཞུ་ནི་ཨིན། དེ་ལས་ད་ཡུམ་སྒྱུ་མ་ལྷ་མོ་གི་སྲིང་མོ་ད་སྐྱེ་དགུ་བདག་མོ་གིས་བདག་འཛིན་འཐབ་ནུག་ཟེར་ཞུ་ནི། དེའི་སྐབས་སུ་གཞོན་ནུ་དོན་གྲུབ་བདག་འཛིན་འཐབ་མི་ཏེ་ད་མ་མ་བརྒྱད་ཟེར་ད་ཨོམ་བྱིན་མི་གི་མ་མ་གཉིས། དེ་བཟུམ་སྦེ་རྩེདམོ་རྩེ་མི་གཉིས། དེ་བཟུམ་སྦེ་ཕ་མ་ལེན་མི་གི་གཉིས། དེ་བཟུམ་སྦེ་ཏེ་ད་གཙང་སྦྲ་སྲུང་མི་གཉིས་སྦེ་བསྡོམས་ད་མ་མ་བརྒྱད་ཀྱིས་སྦེ་བདག་འཛིན་འཐབ་ཞིནམ་ལས་ཏེ་ད་འཚར་ལོངས་དེ་སྦེ་བྱུང་ནུག་ཟེར་ཞུ་ནི་ལགས། དེ་ལས་གཞོན་ནུ་དོན་གྲུབ་དེ་མེ་ཏོག་པདྨ་འདམ་ལ་སྐྱེས་པའི་མེ་ཏོག་པདྨ་བཟུམ་སྦེ་ཏེ་གནམ་མེད་ས་མེད་མགྱོགས་པ་མགྱོགས་པ་སྦེ་དེ་སྦེ་སྦོམ་སྦེ་ཐལ་ཞིནམ་ལས་དེ་ལས་ཏེ་ད་ཁོ་ར་གི་ལམ་ལུགས་སྲོལ་དང་འཁྲིལ་ཏེ་གི་སྦེ་ཏེ་སློབ་གྲྭ་ལུ་འཛུལ་ཞུགས་གནང་། དེ་ལས་ཡི་གུ་དང་རྩིས་སྒྱུ་རྩལ་ལ་སོགས་པ་ལུ་ཏེ་སྦྱང་ནི་འགོ་བཙུགས་ནུག་ཟེར་ཞུ་ནི་ལགས། དེའི་སྐབས་སུ་ད་ཡི་གེ་དང་རྩིས་སྒྱུ་རྩལ་ལ་སོགས་པ་སྦྱང་པའི་སྐབས་སུ་གནམ་མེད་ས་མེད་རིག་པ་རྣོ་དྲགས་ད་གཞན་དང་འགྲན་ཟླ་མེད་པ་ཅིག་བྱུང་བ་ལུ་བརྟེན་ཏེ་ཏེ་ཁོ་ར་གི་ཡབ་གཅིག་པའི་གི་སྤུན་ཆ་ད་ལྷས་སྦྱིན་ཟེར་མི་དེ་གིས་ཏེ་གཞོན་ནུ་དོན་གྲུབ་ལུ་ཕྲག་དོག་དང་འགྲན་སེམས་འབད་ནི་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། གཞོན་ནུ་དོན་གྲུབ་དེ་སྐུ་ཆུང་དུས་ཀྱི་སྐབས་ལས་ར་ཏེ་ཐུགས་གནམ་མེད་ས་མེད་ཀྱི་བྱམས་པོ། དེ་བཟུམ་སྦེ་ད་བྱ་དང་བྱིའུ་རི་དྭགས་ད་ཐ་ན་འབུ་སྲིན་མོ་ཕྲ་མོ་ཚུན་ཆད་ལུ་ད་ཐུགས་སྙིང་རྗེ་ཆེན་པོ་གི་སྒོ་ལས་ཏེ་བྱམས་པོ་སྦེ་དེ་སྦེ་གནང་བ་ཨིན་པས། ཏེ་ད་ལྷས་སྦྱིན་ཟེར་མི་དེ་ཆུང་ཀུའི་སྒང་ལས་ར་ཏེ་རང་གཤིས་གནམ་མེད་ས་མེད་ཀྱི་རྩུབ་པོ་ང་རྒྱལ་ཕྲག་དོག་འགྲན་སེམས་ཅན་ཅིག་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། ད་ཨ་ནེ་སྦེ་འབད་འབད་གཅིག་ཁར་སྦེ་ཏེ་སྦྱང་ཡི་སྦྱང་ཡི་བར་ན་ཉིནམ་གཅིག་ཚེ་འབདཝ་ད་ཏེ་གཞོན་ནུ་དོན་གྲུབ་ཏེ་ཁོ་ར་གི་ཏེ་ད་མེ་ཏོག་ལྡུམ་ར་ཟེར་ན་ཡང་འདྲ་གླིང་ག་ནང་ལུ་རྩེདམོ་རྩེ་སྟེ་གི་བཞུགས་པའི་གི་སྐབས་སུ་ཏེ་ད་ཁོ་གི་གདོང་ཁ་ལས་མར་ད་བྱ་ངང་པ་གཟུགས་ཁ་ལུ་མདའ་ཕོག་ཕོགཔ་ཅིག་ཏེ་འཛག་སྟེ་གི་འོང་ནུག། ད་ཨ་ནི་བྱ་ངང་པ་དེ་ཕ་མ་ལེན་མདའ་དེ་ཚུར་བཏོན་སྨན་བཅོས་འབད་སྲོག་སྐྱབས་འབད་དེ་གི་སྦེ་བཞུགས་པའི་སྐབས་སུ་ལྷས་སྦྱིན་དེ་འོང་ཞིནམ་ལས་ད་ལྷས་སྦྱིན་གྱིས་ག་ཅི་སླབ་ནུག་ཟེར་བ་ཅིན་ཨ་ནི་བྱ་ངང་པ་དེ་ཚུར་སྤྲོད་ཟེར་དེ་སྦེ་ཞུཝ་ད་གཞོན་ནུ་དོན་གྲུབ་ཀྱིས་ག་ཅི་གསུངས་ནུག་ཟེར་བ་ཅིན་ཨ་ནི་བྱ་དེ་ང་ར་གི་ལྡུམ་ར་ནང་ལུ་བཟའ་བཟའཝ་ཨིན། ད་ཨ་ནི་འབད་ནི་དེ་གིས་ང་ར་ལུ་ཐོབ་ཐང་ཡོད་ཟེར་དེ་སྦེ་གསུངམ་ད་ལུ་ལྷས་སྦྱིན་གྱིས་ག་ཅི་ཞུ་ནུག་ཟེར་བ་ཅིན་ནམ་མཁའ་ལས་མར་བྱ་ངང་པ་ལུ་མདའ་རྐྱབ་ཞིནམ་ལས་ས་ཁར་ཕབ་མི་དེ་ང་ཨིན། ཨ་ནི་འབད་ནི་དེ་གིས་བྱ་ངང་པ་དེ་ང་ལུ་དབང་བས་ཟེར་དེ་སྦེ་ཞུཝ་ད་དེ་གི་ལན་ལུ་ག་ཅི་གསུངས་ནུག་ཟེར་བ་ཅིན་ཁྱོད་ཀྱིས་བྱ་ངང་པ་དེ་ལུ་མདའ་རྐྱབ་གནོད་པའི་གི་ལཱ་འབད་ན་ཟུག་རྐྱབ་བཅུག་སྟེ་གི་སྦེ་ད་རུང་ཡང་ཏེ་ད་བྱ་ངང་པ་དེ་ཁྱོད་ལུ་དབང་ཨིན་ཟེར་སླབ་པ་ཅིན་ཏེ་བྱ་ངང་པ་དེ་ཡར་ཕ་མ་ལེན་སྨན་བཅོས་འབད་སྲོག་སྐྱབས་འབད་ཏེ་ང་ར་གི་མེ་ཏོག་གི་ཚལ་ནང་ལུ་ང་ར་གིས་བྱམས་སྐྱོང་འབད་དེ་གི་སྡོད་མི་དེ་ཏེ་ང་ར་ལུ་དབང་ནི་མ་གཏོགས་གཅིག་པོ་ལུ་ཏེ་ཁྱོད་ལུ་མི་དབང་ཟེར་དེ་སྦེ་གསུངམ་ད་ཏེ་ཁོང་དང་གཅིག་ཁར་ལུ་རྩེདམོ་རྩེ་སྟེ་གི་ཡོད་མི་གི་ཆ་རོགས་ཚུ་གིས་ཨིན། གཞོན་ནུ་དོན་གྲུབ་ཀྱིས་གསུངས་མི་དེ་ཐད་རི་བ་རི་ཐུགས་བདེན། ཨ་ནི་དེ་གཞོན་ནུ་དོན་གྲུབ་ཁོ་ལུ་དབང་པས་ཟེར་ཏེ་ཆ་རོགས་ཚུ་གིས་རྒྱབ་སྐྱོར་འབད། དེའི་སྐབས་སུ་ལྷས་སྦྱིན་དེ་ག་ཅི་འབད་ནི་མ་ཤེས་པར་ཏེ་གནམ་མེད་ས་མེད་ཀྱི་ངོ་ཚ། དེ་ལས་གཞོན་ནུ་དོན་གྲུབ་ལུ་ཏེ་ད་ཚིག་རྩུབ་གནམ་མེད་ས་མེད་ཅིག་སླབ་སྟེ་གི་འབད་ས་ཅི་རུང་ཏེ་གཞོན་ནུ་དོན་གྲུབ་ཀྱིས་ཏེ་ད་ཙིགཔ་མ་ཟ་བར་འབད་ཞིནམ་ལས་བྱ་ངང་པ་དེ་བདག་འཛིན་འཐབ། བྱ་ངང་པ་དེ་ལགཔ་གིས་དཀྲུག་འཇམ་པོ་སྦེ་འབད་ཞིནམ་ལས་དེ་སྦེ་བཞུགས་ནུག། དེ་ལས་ཏེ་ད་ལྷས་སྦྱིན་དེ་ག་ཅི་འབད་ནི་མ་ཤེས་པར་ཏེ་ད་མགུ་ཏོ་ཚར་གསུམ་ཨ་ནི་སྦེ་འབད་ཞིནམ་ལས་བལྟ་གེ་སྨ་རེ་ཟེར། ཁྱོད་ཚར་གཅིག་ཟེར་ནམ་ཅིག་གི་ཚེ་ཁྱོད་དང་ང་བལྟ་གེ་ཟེར་ཨ་ནི་སྦེ་སླབ་ཞིནམ་ལས་ད་ལྷས་སྦྱིན་དེ་ཏེ་ཁོ་ར་གི་གཟིམ་ཅུང་ནང་ལུ་ཕེབས་སོ་ནུག་ཟེར་ཞུ་ནི་ལགས། ད་ཨ་ནི་དེ་ཏེ་ད་མཛད་རྣམ་བཀོད་པའི་སྐབས་སུ་ད་ལྷས་སྦྱིན་དང་ཏེ་ད་མ་འཆམ་པའི་སྐོར་བྱུང་བའི་སྐོར་དེ་ཨིན་ཟེར་ཞུ་ནི་ལགས། དེ་གི་འཕྲོ་མཐུད་དེ་བདུན་ཕྲག་ཤུལ་མ་གཟིགས་ཏེ་བཀའ་དྲིན་བསྐྱང་གནང་ཟེར། བཀའ་དྲིན་ཆེ།